གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། འོང་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བཞུགས་ཡོད་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་གཅིག་ཁར་ང་ཤཱཀྱའི་དགེ་སློང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ཨིན་ལགས། ད་བདུན་ཕྲག་རེ་ལུ་ཚར་རེ་ཚར་རེ་འབད་ཞིནམ་ལས་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་འདི་ཞུ་དང་ཞུ་བཞིན་པ་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་འདི་མཛད་རྣམ་23པ་འདི་ཨིན་ཟེར་ཞུ་ནི་ཨིན་ལགས། ད་མཛད་རྣམ་23པ་འདི་ག་ཅི་སྨོ་ཟེར་ཞུ་བ་ཅིན་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་ཁོ་ར་རང་གིས་ད་ཁོ་ར་གི་སློབ་མ་དགེ་སློང་ཅིག་ལུ་ནད་གཡོག་ཏེ་གནང་བའི་གི་སྐོར་འདི་ཨིན་ཟེར་ཞུ་ནི་ཨིན་ལགས། ད་དེ་ཡང་ག་དེ་སྨོ་ཟེར་ཞུ་བ་ཅིན་ལགས། སངས་རྒྱས་བཅོམ་ལྡན་འདས་ཧེ་མ་ད་ལྟ་མཉན་ཡོད་ལུ་ལགས། སངས་རྒྱས་བཅོམ་ལྡན་འདས་མཉན་ཡོད་ལུ་རྒྱལ་པོ་རྒྱལ་བྱེད་ཀྱི་ཚལ་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་ལུ་བཞུགས་པའི་གི་སྐབས་སུ་ཨིན་ལགས། དེའི་སྐབས་སུ་ནམ་རྒྱུན་དུ་སངས་རྒྱས་བཅོམ་ལྡན་འདས་ཁོ་ར་ད་དགེ་སློང་དང་དགེ་འདུན་དང་བཅས་པ་དེ་ཚུ་ག་ར་བསོད་སྙོམས་ལུ་ཕེབས་ཚར་བའི་གི་ཤུལ་ལས་དེ་ལས་མཐའ་འཁོར་དང་དེ་བཟུམ་སྦེ་གི་དགེ་སློང་དེ་ཚུ་གི་གཟིམ་ཤག་དེ་ཚུ་ནང་ལས་ཕར་ཏེ་ད་ནམ་རྒྱུན་དུ་གཟིགས་རྟོག་ཏེ་དེ་སྦེ་གནང་བར་ཏེ་ཕེབས་ནི་ཡོད་ཟེར་ཞུ་ནི་ཨིན་ལགས། དེ་སྦེ་ཕེབས་དགོ་མི་དེ་ཡང་ད་རེ་ཚེ་སྐབས་དགེ་སློང་དེ་ཚུ་གིས་སྦྱིན་བདག་དེ་ཚུ་ཕུལ་བའི་གི་བསོད་ནམས་དང་ཡོ་བྱད་ད་དཔེར་ན་ནི་ཤམ་ཐབས་དང་ཆོས་གོས་དེ་ཚུ་ད་ཕྱི་ཁ་ལས་ཕར་ལུས། དེ་བཟུམ་སྦེ་མཐའ་འཁོར་དེ་ཚུ་གཙང་སྦྲ་མ་བཞག། དེ་བཟུམ་སྦེ་གི་གཙུག་ལག་ཁང་དགོན་པ་དེ་ཚུ་གཙང་སྦྲ་སྦེ་མ་བཞག་པར་ད་དེའི་སྐབས་སུ་ད་དད་ཅན་གྱི་སྦྱིན་བདག་དེ་ཚུ་གིས་མཐོང་དོ་བཟུམ་ཅིག་འབད་བ་ཅིན་ཏེ་དད་ཅན་གྱི་སྦྱིན་བདག་དེ་ཚུ་གི་སེམས་ཁ་ལུ་ང་བཅས་ཀྱིས་ཕུལ་བའི་གི་བསོད་ནམས་དང་ཡོ་བྱད་དེ་ཚུ་ལུ་ཏེ་ད་བདག་འཛིན་ལེགས་ཤོམ་སྦེ་མི་འཐབ་པས་ཟེར་མནོ་བསམ་བཏང་ཞིནམ་ལས་ཏེ་ཁོང་དེ་ཚུ་སེམས་ཕམ་ནི་གི་ཏེ་ད་ཉེན་ཁ་དེ་ཚུ་དེ་སྦེ་འདུག་ཟེར་ཐུགས་བཞེད་གནང་ཞིནམ་ལས་ད་བཅོམ་ལྡན་འདས་ཁོ་ར་ནམ་རྒྱུན་དུ་མཐའ་འཁོར་གཟིགས་སྟངས་དེ་ཚུ་ཏེ་དེ་སྦེ་གནང་ནི་ཡོདཔ་ཨིན་ཟེར་ཞུ་ནི་ལགས། ཏེ་ཨ་ནེ་སྦེ་གནང་བའི་སྐབས་སུ་ད་ཚར་གཅིག་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་དང་དགེ་འདུན་དེ་ཚུ་ག་ར་བསོད་སྙོམས་ལུ་ཕེབས་པའི་གི་ཤུལ་ལས་ཏེ་གཙུག་ལག་ཁང་ལུ་ཏེ་གཟིགས་ཁར་ཕེབས་པའི་གི་སྐབས་སུ་ཏེ་དགེ་སློང་གཅིག་གིས་ཏེ་གཟིམ་ཤག་དེ་ཚུ་གཙང་སྦྲ་མ་བཟོ། དེ་ལས་གཙུག་ལག་ཁང་དེ་ཡང་གཙང་སྦྲ་མ་བཟོ་བར་ད་བཞག་ཡོདཔ་ད་ལུས་ཡོདཔ་ད་སངས་རྒྱས་ཀྱིས་གཟིགས། སངས་རྒྱས་ཀྱིས་གཟིགས་པ་ལུ་བརྟེན་ཏེ་དེ་ལས་སངས་རྒྱས་ཁོ་ར་རང་གིས་ད་དགེ་སློང་གི་གཟིམ་ཤག་གི་ནང་ན་ལུ་བྱོན་ཞིནམ་ལས་ད་ཕྱག་གིས་ག་ར་གཙང་སྦྲ་བཟོས། གཙང་སྦྲ་བཟོས་ཚར་བའི་གི་ཤུལ་ལས་ད་ཐལཝ་དེ་ཚུ་དུམ་གྲ་ཅིག་ད་ཆུ་གིས་ཕྱི་བ་ཅིན་ལེགས་ཤོམ་འོང་ནི་མས་ཟེར་ཐུགས་བཞེད་གནང་སྟེ་གི་སྦེ་བཞུགས་པའི་སྐབས་སུ་ཆུ་མེད་པ་ལུ་བརྟེན་ཏེ་ད་རེས་ང་ལུ་ཆུ་ཅིག་བྱུང་བ་ཅིན་ཟེར་ཏེ་དེ་སྦེ་ཐུགས་བཞེད་གནང་གནངམ་ཨིན། དེ་སྦེ་ཐུགས་བཞེད་གནང་མི་དེ་ལྷ་ཡི་དབང་པོ་བརྒྱ་བྱིན་གྱིས་མངོན་ཤེས་ཀྱིས་གཟིགས། མངོན་ཤེས་ཀྱིས་གཟིགས་ཞིནམ་ལས་དུར་ཁྲོད་ལས་ར་ལྷ་ཡི་དབང་པོ་བརྒྱ་བྱིན་གྱིས་ཆུ་ཕུལ་བར་འོང་ཞིནམ་ལས་ཏེ་སངས་རྒྱས་ལུ་ཡང་ཆུ་ཕུལ་ནུག། དེ་ལས་ཆུ་ཕུལ་བའི་གི་སྐབས་སུ་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་ད་སངས་རྒྱས་ལུ་ཡང་ག་ཅི་ཞུ་ཟེར་བ་ཅིན། བཙུན་པ་བཅོམ་ལྡན་འདས་ཟེར། བཙུན་པ་བཅོམ་ལྡན་འདས་ཁྱོད་ཀྱིས་ངེས་པར་དུ་དགེ་སློང་གི་དགེ་འདུན་དང་བཅས་པ་ལུ་ཏེ་གཙང་སྦྲ་བཞག་དགོ་པའི་གི་བཀའ་སློབ་ལམ་སྟོན་དེ་ཚུ་ངེས་པར་དུ་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། རྒྱུ་མཚན་ག་ཅི་སྦེ་ཟེར་ཞུ་བ་ཅིན། རེ་ཚེ་སྐབས་དགེ་སློང་དང་དགེ་བསྙེན་དང་འཁོར་དེ་ཚུ་བསམ་གཏན་ལུ་མཉམ་པར་བཞག་སྒོམ་གནང་ཁ་འདོན་དེ་ཚུ་གནང་བའི་གི་སྐབས་ལུ་ལྷ་དེ་ཚུ་ད་མཆོད་པ་ཕུལ་དགོ་པས་ཟེར་མནོ་བསམ་བཏང་ཞིནམ་ལས་མཆོད་པ་ཕུལ་ནི་དང་། རེ་ཚེ་སྐབས་དགེ་སློང་དང་དགེ་བསྙེན་དེ་ཚུ་དགེ་བའི་གི་རྣལ་འབྱོར་ལུ་བརྩོན་པའི་གི་སྐབས་སུ་བདུད་དང་བདུད་རིགས་ཀྱི་འབྱུང་པོ་དེ་ཚུ་གིས་གནོད་པ་རྐྱབ། ཨ་ནི་གནོད་པ་ལས་སྲུང་བའི་གི་ཆེད་དུ་ཏེ་ད་ལྷ་དེ་ཚུ་གི་རིགས་དེ་འོང་ནི་ཡོད་ཟེར། ད་རེ་ཚེ་སྐབས་མཆོད་པ་ཕུལ་བའི་ཆེད་དུ་ལྷ་དེ་ཚུ་འོང་། རེ་ཚེ་སྐབས་བདུད་དང་བདུད་རིགས་ཀྱི་འབྱུང་པོ་དེ་ཚུ་གིས་གནོད་པ་རྐྱབ་པའི་སྐབས་སུ་གནོད་པ་ལས་སྲུང་བའི་གི་ཆེད་དུ་ལྷ་དེ་ཚུ་འོང་ནི་ཡོད་ཟེར། ཨ་ནི་གི་སྐབས་སུ་ད་གཙང་སྦྲ་མེདཔ་བཟུམ་ཅིག་འབད་བ་ཅིན་ལྷ་དེ་ཚུ་གཙང་སྦྲ་ལུ་གནམ་མེད་ས་མེད་དགའ། དེ་བཟུམ་སྦེ་མི་གཙང་བའི་གི་གྲིབ་ལུ་གནམ་མེད་ས་མེད་ཀྱི་འདྲོག་ཟེར། དེ་འབདཝ་ལུ་བརྟེན་ཏེ་ད་གཙང་སྦྲ་མེདཔ་བཟུམ་ཅིག་འབད་བ་ཅིན་ཏེ་ད་དགེ་སློང་དགེ་འདུན་དང་བཅས་པ་དེ་ཚུ་ལུ་མཆོད་པ་ཡང་ཕུལ་མི་ཚུགས་པས་ཟེར། དེ་བཟུམ་སྦེ་བདུད་དང་བདུད་རིགས་ཀྱི་འབྱུང་པོ་གི་གནོད་པ་དེ་ཚུ་ལས་ཡང་ ཏེ་སྲུང་མི་ཚུགས་པས། དེ་འབད་ནི་དེ་གིས་ད་ང་བཅས་མཆོད་པ་དང་སྲུང་བའི་གི་དོན་དུ་ལུ་གོང་ཞིནམ་ལས་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་དགེ་འདུན་དང་བཅས་པ་ག་ར་གིས་ར་གཙང་སྦྲ་བཞག་དགོ་པའི་གི་བསྐུལ་མ་དེ་ཡང་ངེས་པར་དུ་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ལྷའི་དབང་པོ་བརྒྱ་བྱིན་གྱིས་སངས་རྒྱས་ལུ་ཡང་དེ་སྦེ་རེ་བ་ཞུ་ནུག་ཟེར་ཞུ་ནི་ལགས། དེ་ལས་ལྷའི་དབང་པོ་བརྒྱ་བྱིན་གྱིས་རེ་བ་ཞུས་པ་གཞིར་བཟུང་སྦེ་སངས་རྒྱས་བཅོམ་ལྡན་འདས་ཀྱིས་ཡང་དགེ་སློང་དགེ་འདུན་དང་བཅས་པ་ཏེ་བསོད་སྙོམས་ལས་ཚུར་ལོག་ཕེབས་ཞིནམ་ལས་ཏེ་ག་ར་ལུ་ར་ད་གཙང་སྦྲ་བཞག་དགོ་པའི་གི་བཀའ་སློབ་ལམ་སྟོན་དང་གཙང་སྦྲ་བཞག་པ་ཅིན་ཕན་པ་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་ད་དེ་སྦེ་གསུངས་གནང་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཆ་ཁྱབ་ཀྱིས་ཡང་ལྷ་དེ་ཚུ་གིས་རང་ལུ་མཆོད་པ་ཕུལ་ནི་དང་ལྷ་དེ་ཚུ་གིས་ང་བཅས་ར་དགེ་བའི་གི་ལཱ་དེ་ཚུ་འབད་བའི་སྐབས་སུ་བདུད་དང་བདུད་རིགས་ཀྱི་གནོད་པ་དེ་ཚུ་སྲུང་བའི་གི་ཆེད་དུ་ནམ་རྒྱུན་དུ་རང་རང་སོ་སོ་གི་བཞུགས་སའི་གི་ས་གོ་དེ་ཚུ་གཙང་སྦྲ་བཞག་དགོཔ་དེ་གལ་ཆེ་ཤོས་ཅིག་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། དེ་ལས་ད་རུང་ཡང་སངས་རྒྱས་བཅོམ་ལྡན་འདས་ཉིནམ་གཅིག་འབདཝ་ད་སངས་རྒྱས་བཅོམ་ལྡན་འདས་ད་གཙུག་ལག་ཁང་དེ་ཚུ་ད་གཟིགས་ག་ཕེབས་པའི་སྐབས་སུ་ཨིན། ད་གཙུག་ལག་ཁང་གི་ཟུར་གཅིག་ལས་ཏེ་དགེ་སློང་གཅིག་གིས་ཟེར་ན་ཡང་འདྲ་ཏེ་གནམ་མེད་ས་མེད་ཀྱི་ན་ཟུག་ཅིག་རྐྱབ་སྡོད་པའི་གི་ནདཔ་ཅིག་གིས་སྐད་གནམ་མེད་ས་མེད་ཀྱི་ཤུགས་སྦེ་རྐྱབ་མི་དེ་སངས་རྒྱས་ཀྱིས་གསན། དེ་ལས་སངས་རྒྱས་ཕར་གཟིགས་ག་ཕེབས་པའི་སྐབས་སུ་དགེ་སློང་ཅིག་ད་གཟིམ་ཤག་ཅིག་གི་ཟུར་ཁུག་ཀྱོག་ཅིག་ནང་ལུ་ཏེ་མར་ཉལ་སའི་གི་ས་གོ་དེ་ནང་ལུ་ཉལ། ཏེ་ལོང་མ་ཚུགས་པར་སྡོད་ས། དེ་ལས་ན་སྟེ་གི་སྦེ་གནམ་མེད་ས་མེད་ཀྱི་དུས་ཡུན་ཡང་རིངམོ་སྦེ་སོང་ཡོདཔ་ད་སངས་རྒྱས་ཀྱིས་གཟིགས། དེ་ལས་སངས་རྒྱས་ཀྱིས་གཟིགས་ཞིནམ་ལས་དེའི་སྐབས་སུ་ག་ཅི་གསུངས་ཡི་ཟེར་བ་ཅིན། ང་གིས་ནམ་རྒྱུན་དུ་ཏེ་ད་དགེ་སློང་དགེ་འདུན་དང་བཅས་པ་དེ་ཚུ་ཕན་ཚུན་གཅིག་གིས་གཅིག་ལུ་ཆ་རོགས་དང་གྲོགས་ཚངས་པ་མཚུངས་པར་སྤྱོད་པའི་གི་ཐོག་ལས་གནས་དགོ་པས། ཏེ་ཡང་ནས་ཡང་དུ་ང་གིས་སླབ་ནི་ཡོད། ཨིན་དེ་གིས་འབད་ས་ཅི་རུང་ད་རེས་ཁྱོད་རྐྱངམ་གཅིག་ཨ་ནཱ་ལུ་སྐྱབས་མེད་པར་མགོན་མེད་པར་གྲོགས་མེད་པར་ཏེ་དེ་སྦེ་ལུས་མི་དེ་ག་ནི་བ་ཕངས་སི་སི་ག་ནི་བ་སེམས་ཕམ་སི་སི་ཅིག་ཨིན་པས་ཟེར་ཏེ་དེ་སྦེ་གསུངས་ནུག། དེ་སྦེ་གསུངས་པའི་གི་སྐབས་སུ་དགེ་སློང་དེ་གིས་ག་ཅི་ཞུ་ཡི་ཟེར་བ་ཅིན། བཙུན་པ་བཅོམ་ལྡན་འདས། ང་ཧེ་མ་འགོ་དང་པ་ན་བའི་སྐབས་ལུ་ཆ་རོགས་དེ་ཚུ་གིས་ང་ལུ་ག་ར་གིས་ར་ནད་གཡོག་རྐྱབ་ཅི་ཟེར། དེ་བཟུམ་སྦེ་གི་སྨན་དེ་ཚུ་ཡང་བྱིན་ཞིནམ་ལས་ཆ་རོགས་འབད་ཡི་ཟེར། ཨིན་དེ་གིས་འབད་ས་ཅི་རུང་བཙུན་པ་བཅོམ་ལྡན་འདས། ང་ན་སྟེ་གི་སྦེ་ཡུན་རིངམོ་སོང་བ་ལུ་བརྟེན་ཏེ་དེ་གི་རྐྱེན་གྱིས་སྦེ་གྲོགས་ཚངས་པ་མཚུངས་པར་སྤྱོད་པ་དེ་ཚུ་ཡང་ཏེ་གནམ་མེད་ས་མེད་ཀྱི་སྐྱོ་བ་སྐྱེས་ཞིནམ་ལས་ཏེ་རེ་ཚེ་སྐབས་ང་ཨ་ནི་བཟུམ་གྱི་ང་ར་རྐྱངམ་གཅིག་སྡོད་དགོ་པའི་གི་ཏེ་གནས་སྟངས་ལུ་ཤར། ཨ་ནི་བཟུམ་གྱི་ཐོག་ལས་སྡུག་བསྔལ་ཡང་ཚད་མེདཔ་ཅིག་བྱུང་ཡི། ལྷག་པར་དུ་ཡང་དགེ་སློང་དགེ་འདུན་དང་བཅས་པ་ཆ་རོགས་དེ་ཚུ་ག་ར་བསོད་སྙོམས་ལུ་ཕེབས། རེ་ཅིག་ཁར་ས་ཆ་གཞན་ཁར་ལུ་ལྗོངས་རྒྱུ་དེ་ཚུ་ལུ་ཕེབས་པའི་གི་སྐབས་སུ་ཏེ་ང་ར་རྐྱངམ་གཅིག་སྡོད་དགོ་པའི་གི་གནས་སྟངས་ཤར་ཏེ་གི་སྦེ་ཏེ་དཀའ་བ་ཚད་མེད་པ་ཅིག་དེ་སྦེ་འདུག་ཟེར་སངས་རྒྱས་ལུ་ཡང་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཐུགས་ཀྱིས་བཟོད་མ་ཚུགས་པ་ལུ་བརྟེན་ཏེ་ཏེ་ནདཔ་དེ་ཡར་ཕྱག་གིས་བསྣམས་ཞིནམ་ལས་ཁོ་ར་གི་ཕངམ་བཞག། དེ་ལས་དགེ་སློང་དེ་ནང་ལུ་ཏེ་ད་དགེ་སློང་གཟིམ་ས་གི་མལ་ཆ་དེ་ཏེ་ཆབ་གསང་དེ་ཚུ་ག་ར་དེ་ནང་ལུ་ཤོར་ཏེ་ཡོད་མི་དེ་ཚུ་ག་ར་སངས་རྒྱས་ཁོ་ར་རང་གིས་ཏེ་གཙང་སྦྲ་སྦེ་བཟོ་གནང་། ད་དེ་ལས་རས་གསརཔ་ཅིག་གཡོགས། མལ་ཆ་དེ་ཚུ་ག་ར་གསརཔ་སྦེ་ད་གང་ལྟར་གཙང་སྦྲ་བཟོ་ཞིནམ་ལས་ཏེ་འབད་ཞིནམ་ལས་ལོག་སྟེ་ར་ཏེ་དགེ་སློང་དེ་ནང་ལུ་བཞག་སྟེ་གི་སྦེ་ཏེ་དེ་སྦེ་མཛད་གནང་གནངམ་ཨིན་ཟེར་ཞུ་ནི་ལགས། ད་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་མལ་ཆ་དང་དེ་བཟུམ་སྦེ་གི་དགེ་སློང་གི་སྐུ་གཟུགས་དེ་ཚུ་ག་ར་ཁྲུས་གནང་ཞིནམ་ལས་ལོག་སྟེ་ར་ཏེ་མལ་ཆ་གི་ནང་ལུ་ཏེ་བདེ་ཏོག་ཏོ་སྦེ་དེ་སྦེ་བཞག་གནང་གནངམ་ཨིན་ཟེར་ཞུ་ནི། དེ་ལས་ཏེ་དགེ་སློང་དེ་ལུ་སེམས་ཀྱི་སྡུག་བསྔལ་ཡོད་པ་ལུ་བརྟེན་ཏེ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་སེམས་གསོ་དེ་ཚུ་ཏེ་གནང་ནུག་ཟེར་ཞུ་ནི། སེམས་གསོ་གནང་ཞིནམ་ལས་དེ་ལས་སངས་རྒྱས་ཀྱི་ཐུགས་ཁ་ལུ་ད་ཨའི་ངའི་ཉན་ཐོས་དེ་ཚུ་ནད་པའི་གི་སྐབས་སུ་ན་བའི་སྐབས་སུ་ལུ་མགོན་མེད་པ་སྐྱབས་མེད་པ་གཅིག་རྐྱངམ་གཅིག་ལུས་སྡོད་མི་དེ་ནི་ག་ནི་བ་ཡ་ང་བ་ག་ནི་བ་ཕངས་སི་སི་ག་ནི་བ་ཐབས་སྡུག་སུ་ཅིག་ཨིན་པས་ཟེར་ཏེ་དེ་སྦེ་ཐུགས་བཞེད་གནང་ཞིནམ་ལས་དེ་ལས་དེ་ཚེ་གི་ནུབ་མོ་དགེ་སློང་དེ་ཚུ་ལོག་སྟེ་བསོད་སྙོམས་ལས་ཕེབས་པའི་གི་སྐབས་སུ་ཀུན་དགའ་བོ་ལུ་བཀའ་གནང་ཞིནམ་ལས་ཏེ་དགེ་སློང་དེ་ཚུ་ག་ར་གཅིག་ཁར་སྦེ་འཛོམས་ཞིནམ་ལས་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་ནད་པ་གཡུག་བཀོ་བཞག་ཁོ་ར་རྐྱངམ་གཅིག་བདག་མེད་པར་བཞག་པ་ཅིན་མ་བཏུབ་པའི་གི་སྐོར་དང་། དེ་ལས་དགེ་སློང་ན་བའི་སྐབས་སུ་ཚ་བའི་སྐབས་སུ་སྙིང་རྗེ་དང་བཅས་པའི་གི་ཐོག་ལས་ནད་གཡོག་རྐྱབ་པ་ཅིན་ཕན་ཡོན་ག་དེ་སྦེ་ར་ཡོདཔ་ཨིན་ན་ཕན་ཡོན་རྒྱས་ཤིང་རྒྱསཔ་སྦེ་ཏེ་དེ་སྦེ་བསྟན་གནང་གནངམ་ཨིན། དེ་ལས་བརྟེན་ཏེ་གི་སྦེ་དགེ་སློང་དེ་ལུ་སངས་རྒྱས་བཅོམ་ལྡན་འདས་ཀྱིས་ནད་གཡོག་ཁོ་ར་གིས་གནང་བ་ལུ་བརྟེན་ཏེ་ཏེ་དགེ་སློང་དེ་ཡང་ཡུན་རིང་མ་འགོར་བར་ ཏེ་ནད་ལས་ཏེ་མགྱོགས་པ་ཐར་ནུག་ཟེར་ཞུ་ནི། ཏེ་ནད་ལས་ཐར་ཞིནམ་ལས་དེ་ལས་དགེ་སློང་ཁོ་ར་གི་སེམས་ཁ་ལུ་ཡང་ད་ང་སངས་རྒྱས་བཅོམ་ལྡན་འདས་ཀྱིས་ནད་གཡོག་གནང་བ་ལ་བརྟེན་ཏེ་གི་སྦེ་ཏེ་ང་ནད་ལས་ཐར་ཐར་ཨིན། ད་ང་གིས་ཡང་རང་དགར་སྦེ་དེ་སྦེ་སྡོད་པ་ཅིན་མི་བཏུབ་པས་ཟེར་མནོ་བསམ་བཏང་ཞིནམ་ལས་ཐོས་པ་དང་བསམ་པ་སྒོམ་པ་དེ་ཚུ་འབད་པ་དང་བརྩོན་འགྲུས་ཀྱི་ངང་ནས་རིམ་པ་བཞིན་དུ་གྱུར་པ་ལུ་བརྟེན་ཏེ་ཡུན་རིང་མ་འགོར་བར་དགེ་སློང་དེ་ཡང་མཐའ་མ་ལུ་དགྲ་བཅོམ་པའི་གི་གོ་འཕང་ཏེ་དེ་སྦེ་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ད་ཨ་ནི་བཟུམ་སྦེ་གི་ལོ་རྒྱུས་ཏེ་སངས་རྒྱས་བཅོམ་ལྡན་འདས་ཀྱི་མཛད་པ་ཏེ་འདྲ་མིན་སྣ་ཚོགས་ཅིག་ཁུངས་དང་ལྡན་པ་དེ་ཚུ་ཏེ་ལེ་ཤ་ཅིག་ཡོད། ཏེ་ང་ཚུ་གིས་ཤེས་དགོཔ་དེ་ཏེ་གནམ་མེད་ས་མེད་ཀྱི་གལ་ཆེ་སུ་ཅིག་ཨིན་པས་ཟེར་དེ་སྦེ་ཞུ་ནི་ལགས། སངས་རྒྱས་བཅོམ་ལྡན་འདས་ཀྱི་ལོ་རྒྱུས་འདི་དང་དེ་ཚུ་ང་བཅས་ཀྱིས་ལེགས་ཤོམ་སྦེ་མ་ཤེས་པར་ཏེ་ཆོས་འབད་ནི་ཟེར་ལོགས་སུ་སྦེ་ཏེ་གནམ་མེད་ས་མེད་ཀྱི་ག་ནི་ཡང་མེད་ཟེར་ཞུ་ནི། ཆོས་ཡང་དག་པ་ཚུལ་དང་མཐུན་པ་ཅིག་འབད་དགོ་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཧེ་མ་ག་དེ་སྦེ་ར་མཛད་གནང་ནུག་ག་དེ་ཚུ་གི་ཏེ་ལོ་རྒྱུས་དེ་ཚུ་ཤེས་ཞིནམ་ལས་དེའི་རྗེས་སུ་འབྲངས་པ་ཅིན་དེ་ལས་ལྷག་པའི་གི་ཆོས་དམིགས་བསལ་ཅིག་འབད་ནི་ག་ནི་ཡང་མིན་འདུག་ཟེར་ཏེ་དེ་སྦེ་ཞུ་ནི། དེ་འབདཝ་ལུ་བརྟེན་ཏེ་ང་བཅས་ཀྱིས་ཆོས་འབད་དགོ་པ་ཅིན་སངས་རྒྱས་བཅོམ་ལྡན་འདས་ཀྱི་མཛད་པ་འཕྲིན་ལས་དེ་ཚུ་གི་ཐོག་ལུ་ཐོས་པ་དང་བསམ་པ་དེ་ཚུ་འབད་དགོཔ་དེ་གནམ་མེད་ས་མེད་ཀྱི་གལ་ཆེ་དྲགས་ཅིག་ཏེ་དེ་སྦེ་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ཏེ་ད་རེས་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་23པ་དགེ་སློང་ལུ་ནད་གཡོག་གནང་བའི་གི་མཛད་རྣམ་གྱི་སྐོར་དེ་ཏེ་མདོར་བསྡུས་ཅིག་སྦེ་ཏེ་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་དང་འབྲེལ་ཏེ་ཏེ་ད་གློག་བརྙན་དེ་ཁྱོད་ར་གིས་གཟིགས་ཞིནམ་ལས་ཏེ་གཞན་ལུ་ཡང་སྤེལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་ཏེ་ད་འཕྲོ་མཐུད་དེ་འཕྲོ་མཐུད་ཟེར་ན་ཡང་འདྲ་ད་སངས་རྒྱས་ཀྱི་རྣམ་ཐར་གྱི་འཕྲོ་མཐུད་དེ་ཏེ་བདུན་ཕྲག་ཤུལ་མ་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་ཏེ་ལགས་སོ་བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།